ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་ད་རེས་ཀྱི་འདི་བཟུམ་ཅིག་འབད་བ་ཅིན་ཏེ་ད་རྟ་རྒྱུག་ལས་རྒྱལ་ཁ་ཐོབ་སྟེ་གི་སྦེ་གླིང་གི་གསེར་ཁྲི་འདི་ལུ་ཏེ་དབང་ཡིན་གྱི་འདི་ལོ་རྒྱུས་ཨིན་པས་ལགས། ད་ཁོ་རའི་གི་ཕོ་རྒནམ་ཏེ་རྒྱ་ཚ་ཞལ་དཀར་འདི་དང་གཅིག་ཁར་ལུ་ཕྱད། དེ་ལས་འབད་ཞིནམ་ཏེ་རྒྱ་ཚ་གིས་གསོལཝ་བཏབ་དོ་བཟུམ་སྦེ་ར་ཏེ་ཁྲོད་ལས་ར་དེ་ལས་རྟ་རྐྱང་རྒོད་འདི་ཁར་ཆིབས་སྦེ་འབད་ཞིནམ་དེ་ལས་ཏེ་རྒྱུག་སྦེ་འཕྲུལ་འཁོར་དང་བཅས་པ་སྦེ་ཐོག་ལུ་སྦེ་ཏེ་གནམ་མེད་ས་མེད་རྒྱུག་པའི་ལོ་རྒྱུས་མས་ཡ། ཏེ་གཅིག་ཁར་ལུ་ལྷོདཔ་ད་འབད་བ་ཅིན་ད་མདུན་གྱི་ནམ་མཁའ་ལས་མར་ལུ་དེ་ལས་ཏེ་འཇའ་དང་འོད་འཇའ་དང་སྤྲིན་ཨ་ནི་འདི་ཚུ་ཁ་དོག་རྣམ་པ་སྣ་ཚོགས་ཅིག་ཨ་ནི་འཁྲིགས་པའི་གི་སྦུག་ལས་མར་སྦེ་འབད་ཞིནམ་ཏེ་དང་པ་ར་སྦུག་ལས་མར་ཏེ་ང་བཅས་ར་གི་བཀྲ་ཤིས་ཚེ་རིང་མ་ཟེར་སླབ་ནི་ཡོད་སྨོ་ལགས། རྣམ་སྲས་ཚེ་རིང་ཟེར་སླབ་ནི་ཡོད་མེན་ན། ང་བཅས་རའི་ཆོས་སྲུང་གི་གྲངས་སུ་ཡོད་མེན་ན་ལགས། ཨ་ནི་གི་ཏེ་མོ་ལྷ་ཏེ་ཆོས་སྐྱོང་ཆོས་སྲུང་ཚེ་རིང་ཨ་ནི་ཆེ་ལྔ་འདི་དེ་ལས་ཏེ་ཚེ་རིང་ཕྱག་གཅིག་ལུ་ཏེ་མདའ་དར་དང་གཅིག་ལུ་དེ་ལས་ཏེ་ནོར་གྱི་གཞོངམ་བསྣམས་མི་ཅིག། དེ་ལས་ཨ་ནི་ཐུགས་རྗེ་ཅན་ག་ཅི་ལོ་ཕྱག་ལུ་མདའ་དང་མེ་ལོང་བསྣམས། དེ་ལས་སྲུང་མ་རྒོད་ལྕམ་དཀར་མོ་ཟེར་མི་འདི་ཕྱག་ལུ་གཏེར་གྱི་བུམ་པ་བསྣམས་སྦེ་འབད་ཞིནམ་ཨ་ནི་གཙོ་བོ་ཁོང་གསུམ་གྱི་འཁོར་ལུ་མཁའ་འགྲོ་མ་བསམ་གྱིས་མི་ཁྱབ་པ་ཅིག་ཏེ་མདུན་གྱི་ནམ་མཁའ་ལས་མར་ལུ་སྦེ་མངོན་སུམ་སྦེ་ཇོ་རུ་གིས་ཁོ་ར་གི་གཟིགས་ས་ལུ་བྱོན་སྦེ་འབད་ཞིནམ་ད་དེ་ལས་ཏེ་ཨ་ནི་ཐུགས་རྗེ་ཅན་ཟེར་ང་བཅས་རྫོང་ཁ་ནང་ལུ་ཡོངས་གྲགས་འདི་ད་ཨ་ནི་གིས་ཏེ་ཨ་ནི་ཏེ་རྣམ་སྨིན་དཀར་མོ་ཟེར་སླབ་མས། ཏེ་ང་བཅས་རྫོང་ཁ་ནང་འབད་བ་ཅིན་ཏེ་ཨ་ནི་ཐུགས་རྗེ་ཅན་ཟེར་སླབ་པས། ད་ཨ་ནི་གིས་ཏེ་ཇོ་རུ་འདི་ལུ་དེ་ལས་ཏེ་ལུང་བསྟན་བཟུམ་ཅིག་སྦེ་ཏེ་ལོ་རྒྱུས་ཅིག་དེ་སྦེ་གསུངས་ཡི་ཟེར་མས། ཡ་བུ་ཇོ་རུ་ཟེར་དེ་སྦེ་མ་བཞུགས་པར་ཚ་ངེས་སྟོན་རྒྱུག་ཟེར། ད་གདོང་བཙན་སྣང་ངུ་ཨ་དཔལ་འདི་ཏེ་ཧེ་མ་ལུ་ཤོར་ནི་འབད་དོ་སྨ་རེ་ཟེར། ཧེ་མ་ལུ་ཁོ་ཤོར་ནི་འབད་དོ་ཟེར། ད་ཉན་ཤིག་ཟེར་མས། ཚའོ་ཁྱོད་ར་ཆོས་ཀྱི་ཁ་ཐུག་ལས་འབད་རུང་འཇིག་རྟེན་གྱི་ཁ་ཐུག་ལས་འབད་རུང་ཨ་ནི་བརྙས་བཅོས་ལེ་ལོ་རྣམ་སྨིན་གསུམ། གཞན་དོན་མི་འགྲུབ་སྐྱོན་གསུམ་ཨིན་ཟེར། ཨ་ནི་ང་བཅས་ཆོས་འབད་རུང་འཇིག་རྟེན་འབད་རུང་ར་བརྙས་བཅོས་ཟེར་རང་གིས་རང་བལྟ་སྟེ་ང་གིས་འབད་མི་ཚུགས་ཟེར། ང་ཚ་ཁ་མི་ཚུད་ཟེར། ད་ཨ་ནི་སྦེ་སྡོད་པ་ཅིན་རང་གིས་རང་བལྟ་སྟེ་ཨ་ནི་སྦེ་སྡོད། ང་གིས་འདི་མི་ཚུགས་ཡ། ང་ཁོ་བཟུམ་སྦེ་ག་ཏེ་འབད་ཚུགས་ནི་ཟེར། ཨ་ནི་བཟུམ་སྦེ་རང་གིས་རང་བལྟ་བརྙས་བཅོས་འབད་ནི་འདི་གིས་གཅིག། དེ་ལས་ལེ་ལོ་ཟེར། དེ་ལས་རང་དགོ་མི་གི་ལཱ་འདི་མི་འབད་བར་དེ་ལས་ཏེ་མི་སྐྱིད་སྡུག་སྐྱིད་སྡུག་སྦེ་སྡོད་མི་དག་པ་ཅིག་ཐོན་ནི་འདུག་པ་སྨོ་ལགས། མི་སྐྱིད་སྡུག་སྐྱིད་སྡུག་ནང་ཆུང་ཤོས་རང་གི་ཁྱིམ་ནང་གི་ཆངམ་ར་ཆང་མ་ཧུམ། རང་གི་བཞུགས་ར་འབད་ས་མ་ཧུམ། རང་གི་གོ་ལ་ཅིག་ར་དེ་ལས་འཁྱུ་མ་ཧུམ་མི་གི་མི་ལེ་ལོ་ཅན་ཟེར། ཨ་ནི་གཉིས། དེ་ལས་རྣམ་སྨིན་ཟེར་བྱ་བ་ངན་པ་ལུ་ཡེངས་ཏེ་གི་སྦེ་བྱ་བ་བཟང་པོ་ལུ་མི་འཇུག་པར་བྱ་བ་ངན་པ་འདི་གི་ཁ་ཐུག་ལས་ཕར་སྦེ་ཨ་ནི་སྦེ་ཡེངས་སྡོད་མི་གི་ཨ་ནི་གསུམ་འདི་འཇིག་རྟེན་ནང་ལུ་ཆོས་ཀྱི་ཁ་ཐུག་ལས་འབད་རུང་དེ་ལས་ཏེ་འཇིག་རྟེན་གྱི་ཁ་ཐུག་ལས་འབད་ཟེར་ཅི་རུང་ར་དེ་ལས་ཏེ་རང་གི་དོན་དག་ཡང་སྒྲུབ་མི་ཚུགས། གཞན་གྱི་དོན་དག་འདི་ཏེ་མ་དང་སྤུ་ལས་ར་སྒྲུབ་མ་ཚུགས་པའི་གི་སྐྱོན་གསུམ་འདི་ཨ་ནི་ཨིན་སྨ་རེ་ཟེར་སླབ་མས། ཁྱོད་ད་ལྟོ་ཨ་ནི་སྦེ་རྣམ་སྨིན་གྱི་ཐོག་ལུ་ལེ་ལོ་གི་ཐོག་ལུ་སྦེ་སྡོད་ནི་གི་དུས་ཚོད་མེན་མས་སྨ་རེ་ཟེར། ཚའོ་ཇོ་རུ་ཁྱོད་ཟེར། ད་ང་བཅས་ཀྱིས་ཁྱོད་ལུ་ཏེ་རྒྱབ་སྐྱོར་འབད་དོ་ཟེར། ད་རྟ་གཡུ་བྱ་འདི་གདོང་བཙན་སྣང་ངུ་ཨ་དཔལ་གྱི་རྟ་གཡུ་བྱ་འདི་ཏེ་ང་བཅས་དགྲ་ལྷ་གིས་ཆ་ཁྱབ་ཀྱིས་སྦེ་རྒྱབ་སྐྱོར་འབད་དེ་གི་སྦེ་ཁོ་ཡང་མ་བཏང་མ་དེ་ལས་ཏེ་བཟུང་བཞག་གེ་ཟེར། ད་ཨིན་རུང་ར་གདོང་བཙན་སྣང་ངུ་ཨ་དཔལ་འདི་དོ་རུང་ཁོ་ཡང་སྐྱེས་བུ་བསོད་བདེ་བསོད་ནམས་ཅན་དབང་ཐང་ཅན་ད་ཨ་ནི་འབད་ནི་འདི་གིས་དགྲ་ལྷ་ཡི་འདི་ཚུ་གིས་ཁོ་ཟིན་མི་ཚུགས་པར་ཤོར་ནི་གི་དོགས་པ་ཡོད་སྨ་རེ་ཟེར། ད་ཨ་ནི་སྦེ་འབད་ཞིནམ་ཨ་ནི་ཐུགས་རྗེ་ཅན་འདི་གིས་ཏེ་ཨ་ནི་སྦེ་གསུངམ་ཨིན་པས་གསུངམ་མས་ལགས། ད་དེ་ལས་ཏེ་ཇོ་རུ་འདི་ཏེ་ཨ་ནི་ཐུགས་རྗེ་ཅན་གྱི་ལུང་བསྟན་དང་འཁྲིལ་ཏེ་གི་སྦེ་དེ་ལས་ཏེ་གནམ་མེད་ས་མེད་རྟ་རྒྱུག་བཏང་སྟེ་གི་སྦེ་བྱོནམ་ད་དེ་ལས་ཡར་ས་གོ་འདི་མས། ད་ཨ་ནི་གུ་རུ་ཟེར་མི་འདི་གི་གཡོན་གྱི་ཁ་ཐུག་ལས་སྦེ་འབད་ཞིནམ་དེ་ལས་ཏེ་གསེར་ཁྲི་འདི་ཨ་ནཱ་ཡོད་དོ་མས། ཏེ་ཨ་ནི་དང་གི་སྦོ་ལོགས་ཁ་ལས་མར་ལུ་ཏེ་གདོང་བཙན་འདི་ཡར་ལྷོད་ས་ས་ལྷོད་ས་ས་ལྷོད་ས་ས་སྦེ་ད་ཨ་ནི་སྦེ་ལུས་དེས་ཟེར་ཨིན་མས་ལགས། ད་དེ་ལས་ཏེ་ཁ་ཙ་ཡར་ལས་ཐོན་མི་མེན་སྨོ་ལགས། སངས་རྒྱས་ཀྱི་སྤྲུལ་པ་ཨིན་རུང་ཨིན། བླ་མ་གི་སྤྲུལ་པ་ཨིན་རུང་ཨིན། བྱང་ཆུབ་སེམས་ཀྱི་སྤྲུལ་པ་ཨིན་རུང་ཨིན། ད་ཨ་ནི་བཟུམ་སྦེ་ལེ་ལོ་བྱ་བ་ངན་པ་དེ་ལས་བརྙས་བཅོས་ཨ་ནི་གསུམ་གྱི་དབང་དུ་ཐལ་སྡོད་ད་པ་ཅིན་ཏེ་སེམས་ཅན་གྱི་དོན་རྒྱུན་ཆད་པས་ཟེར་མི་འདི། ཏེ་དེ་འབད་ནི་ལས་ཏེ་རང་ལུ་ནུས་པ་ཡོད་རུང་རང་ལུ་སངས་རྒྱས་དང་བྱང་ཆུབ་སེམས་དཔའི་སྤྲུལ་པ་ཡོད་རུང་དེ་ལས་ཏེ་ལཱ་གཞན་མི་ཁ་ལས་ང་ཤུགས་ཐལ་འགྱོ་ནི་ལས་ཆོས་དང་འབྲེལ་ལཱ་འདི་ཉུང་སུ་ཉུང་སུ་སྦེ་འགྱོཝ་ཨིན་མས་པ་སྨོ་ལགས། ཏེ་ཨ་ནི་བཟུམ་སྦེ་ཇོ་རུ་འདི་བཀོད་པ་ལྷ་ལས་བཀོད་བཀོདཔ་ཨིན་པས། ཁོང་ལུ་རྫུ་འཕྲུལ་ཡང་འདུག། ནུས་པ་ཡང་འདུག། ལྷ་ཆོས་སྐྱོང་སྲུང་མའི་གི་སྐྱབས་དང་མགོན་ཡང་འདུག། དེ་འབདཝ་ད་ལུ་སྲིད་པ་ལྷ་གིས་སྲིད་དགོ། མ་པ་རང་གིས་སྲིད་དགོ་ཟེར་སླབ་དོ་བཟུམ་སྦེ་དེ་ལས་ཏེ་ལྷ་ལས་བཀོད་རུང་བཀོད་ག་ཅི་འབད་རུང་འབད་མི་རང་གིས་བྱེད་མ་འབད་བ་ཅིན་ཏེ་ཨ་ནི་སྦེ་ལུསཔ་མས་པ་སྨོ་ལགས། དེ་འབད་ནི་འདི་གིས་ད་ལྟོ་ཇོ་རུ་འདི་ལུ་ནུས་པ་ཡོད་རུང་ག་ཅི་ཡོད་རུང་ར་དེ་ལས་ཏེ་ཆོས་སྐྱོང་སྲུང་མ་གི་རྒྱབ་སྐྱོར་ཡོད་ཟེར་ཅི་རུང་ར་ཏེ་རོགས་ལྟར་སྣང་ལུ་ཁྲི་འདི་ཁ་ལུ་གདོང་བཙན་འདི་གིས་དབང་ཆེ་བ་ཅིན་ཏེ་ཁོ་ལུ་དེ་གི་ནུས་པ་འདི་མེད་པའི་སྒང་ལས་ཁོ་ལུ་ཕྱག་ལཱ་གནང་ནི་ལུ་ཏེ་སྟབས་མ་བདེཝ་ལེ་ཤ་ཡོད་ཟེར་སླབ་མས། ད་ཨ་ནི་འབད་ནི་འདི་གིས་ཆོས་སྐྱོང་འདི་ཚུ་གིས་རྒྱབ་སྐྱོར་གནང་མི་མས། ཏེ་ཇོ་རུ་འདི་གིས་ཏེ་ཁོ་གིས་གནམ་མེད་ས་མེད་ཡ་མེད་བཙོང་དོ་མས། ང་བཅས་ར་འབད་བ་ཅིན་ཁོ་དེ་ལས་ཏེ་ལུང་བསྟན་ཁོ་ལུ་ཡོད་ཟེར་ཅི་རུང་ར་ཁོ་གིས་ཡ་མེད་བཙོང་སྟེ་གིས་སྦེ་ད་ཨ་ནི་སྦེ་སྡོདཔ་ཨིན་པས། ད་ཨ་ནི་སྦེ་སྡོད་པ་ཅིན་བསྟན་པ་གི་ཕྱག་ཞབས་ཏོག་ཞུ་མི་ཚུགས། སེམས་ཅན་གྱི་འགྲོ་དོན་ཡང་འབད་མ་ཚུགས། རྒྱལ་ཁབ་ཡང་སྐྱོང་མ་ཚུགས་པར་ཐ་མ་སང་ག་རང་ཡང་མེདཔ་བཏང་རོགས་ཡང་མེདཔ་བཏང་སྦེ་ག་མེད་གོ་མེད་སྦེ་ལུསཔ་ཨིན་ཟེར་ཨིན་པས་ལགས། ད་ཨ་ནི་འབད་ནི་འདི་གིས་ཏེ་ཆོས་སྐྱོང་འདི་ཚུ་གིས་ཨ་ནེ་ཐུགས་རྗེ་ཅནམ་གྱིས་དེ་ལས་ཏེ་ལུང་བསྟན་དོ་བཟུམ་སྦེ་འགྱོཝ་ད་ཏེ་གདོང་བཙན་སྣང་ངུ་ཨ་དཔལ་འདི་ད་ཨ་ནི་ཁྲི་འདི་གི་རྩ་བར་ལྷོད་ས་ས་ལྷོད་ས་ས་ལྷོད་ས་ས་སྦེ་ཏེ་འབདཝ་ད་ལུ་ད་དེ་ལས་ཏེ་དེ་འཕྲོ་ལས་ར་ཁོ་ཁྲི་འདི་ཁ་ལུ་ཁོ་གིས་ལྷོད་སོང་པ་ཅིན་ཇོ་རུ་གི་འགྲོ་དོན་ཕྲིན་ལས་འདི་མི་འབྱུང་ཟེར། ཏེ་ཇོ་རུ་གི་འགྲོ་དོན་ཕྲིན་ལས་མ་བྱུངམ་བཟུམ་ཅིག་འབད་བ་ཅིན་ཕྱོགས་བཞི་གི་བདུད་བཞི་བཏུལ་ཟེར་གྱི་གནོད་མི་ཚུགས། དེ་མ་བཏུལ་བ་ཅིན་ཏེ་སེམས་ཅན་ལུ་གནོད་དོ་ཟེར་སྦེ་ཡོད་ཤུལ། ད་དེ་ལས་ཏེ་དགྲ་ལྷ་གཉན་སྟག་དམར་པོ་ཟེར་མི་འདི་གིས་དེ་ལས་ཏེ་རྟ་གཡུ་བྱ་འདི་ལུ་ད་ང་བཅས་ར་བཟུམ་ཅིག་འབད་བ་ཅིན་ལྷས་བཏང་ཟེར་བ་ཅིན་རྟ་གཡུ་བྱ་འདི་གི་རྐངམ་ལུ་ག་ཅི་གུ་ཅི་བླུག་དོ་བཟུམ་སྦེ་ཁོང་གིས་རྫུ་འཕྲུལ་ནུས་པ་སྟོན་ཞིན་ན་སྦེ་འབད་ཤུལ། དེ་ལས་ཏེ་རྟ་གཡུ་བྱ་འདི་གནམ་མེད་ས་མེད་བུང་གམ་སྟེ་གིས་སྦེ་ཡར་ད་རྒྱུག་མ་ཚུགས་པར་དེ་ཤུལ་ལས་དེ་ནང་ར་འགྱེལ་སོ་ཡི་ཟེར་ཨིན་པས་ལགས། ཕྱི་གཞན་གྱི་མཐོང་སྣང་ལུ་བལྟ་བ་ཅིན་ཏེ་ཡུན་རིངམོ་སྦེ་རྒྱུག་རྒྱུགཔ་འབད་ནི་འདི་གིས་དྲོ་པ་ལས་ཕྱི་རུ་ཚུན་ཚོད་རྒྱུག་རྒྱུགཔ་འབད་ནི་འདི་གིས་ད་ཨ་ནི་གི་འུ་སྡུག་ཐང་ཆད་དོ་བཟུམ་སྦེ་ནང་ན་ལུ་ད་ཨ་ནི་དགྲ་ལྷ་གཉན་སྟག་དམར་པོ་འདི་གིས་ཏེ་ཁོ་ལུ་ལྷས་རྐྱབ་སྟེ་གིས་སྦེ་དེ་ལས་ཏེ་ཁོ་དབུགས་གནམ་མེད་ས་མེད་དབུགས་ཁ་འདི་བུང་གམ་སྟེ་གིས་སྦེ་འབདཝ་ད་ལུ་དེ་ལས་འགྱོ་མ་ཚུགས་པར་རྟ་འདི་དེ་ནང་ལུ་དེ་ལས་ཏེ་བུང་སྟེ་ཧེམ་ཐང་འགྱེལ་སོ་ཡི་ཟེར་ཨིན་པས་ལགས། འགྱེལ་སོངམ་ད་ལུ་དེ་ལས་ཏེ་གདོང་བཙན་འདི་གིས་རྟ་གཡུ་བྱ་འདི་གི་དེ་ལས་ཏེ་ཐིའུ་ག་ཁ་ཁ་ཤས་ག་དེ་སྦེ་ཡར་འོང་ཟེར་ཅི་རུང་ར་ཚུར་འཐེན་ཟེར་ཅི་རུང་ར་རྟ་འདི་རྩ་ལས་ཡར་ལ་ལོང་མ་ཚུགས་ཟེར་ཨིན་པས་ལགས། རྟ་འདི་ཡར་ལོང་མ་ཚུགསཔ་ད་དེ་ལས་ཁོ་ཨ་ནི་ཕར་ཚར་ཅིག་བལྟཝ་ད་འབད་བ་ཅིན་ཧ་ལམ་གསེར་ཁྲི་འདི་གི་སྦོ་ལོགས་ཁ་ལུ་ལྷོད་སོ་ནུག་ཟེར་ཨིན་པས་ལགས། ད་དེ་འབད་ནི་འདི་གིས་ཁོ་རྟ་འདི་བཀོ་བཞག་སྦེ་འབད་ཤུལ་དེ་ལས་ཏེ་རྐང་སྟོང་སྦེ་དེ་ལས་ཏེ་ཁྲི་འདི་གི་རྩ་བར་གྱི་རྒྱུགཔ་ད་ལུ་དེ་ལས་དོ་རུང་དགྲ་ལྷ་ཝེར་མ་ཟེར་གེ་སར་རྒྱལ་པོའི་གི་དགྲ་ལྷ་ཨ་ནི་འདི་ཚུ་གིས་དགྲ་ལྷ་ཝེར་མ་འདི་ཚུ་གིས་ས་ཁུ་ནེམ་ཟེར་ཞུ་ནི་འདི་དོ་རུང་ཁོང་གིས་སྤྲུལ་པ་ཅིག་ནུས་པ་སྟོན་ཞིན་ན་སྦེ་གདོང་བཙན་འདི་ཁོང་གིས་བཟུང་ནི་གི་ནུས་པ་མེད་ཟེར་མི་ཁོང་འདི་གདོང་བཙན་འདི་རུང་ཁོ་རང་གི་དབང་ཐང་མཐོ་དྲགས་མི་སོ་འདི་ཚུ་རྣམས་ཆེ་དྲགས་འབད་ནི་འདི་གིས་དགྲ་ལྷ་ཝེར་མ་འདི་ཚུ་གིས་གདོང་བཙན་འདི་བཤེད་དེ་གིས་སྦེ་བཟུང་ནི་གི་ནུས་པ་མེད་ཟེར་ཅི་རུང་ར་ཁོང་ལུ་ཏེ་འདི་རྫུ་འཕྲུལ་ནུས་པ་ཡོད་ནི་འདི་གིས་དེ་ལས་ཁོང་ཆ་ཁྱབ་ཀྱིས་དེ་ལས་འདི་ས་གཞི་འདི་བཞུགས་སའི་གི་ས་འདི་དང་ཁྲི་འདི་གཉིས་ཀྱི་བར་ན་ཁོ་ལུ་ས་སྟོང་ཡུན་རིངམོ་བཟོ་སྟེ་གིས་སྦེ་ས་ཨ་ནི་བཟུམ་འབདཝ་ད་ལུ་དེ་ལས་ཏེ་གདོང་བཙན་སྣང་ངུ་ཨ་དཔལ་འདི་རྒྱུག་རིང་གི་ཏེ་ག་དེམ་ཅིག་རྒྱུག་ར་ལྷོད་ནི་མེད་པར་བལྟཝ་ད་ར་ཧེ་མ་བཟུམ་ཅིག་སྦེ་ཁྲི་འདི་ཡར་ཏེ་ཅིག་ཁོ་མར་ཏེ་ཅིག་སྦེ་ར་ད་ཨ་ནི་སྦེ་ཡར་ལྷོད་མ་ཚུགས་པར་ཏེ་སྡོད་པའི་གི་སྐབས་ལུ་དེ་ལས་ཇོ་རུ་འདི་གིས་དེ་ལས་འབདན་ཏེ་རྒྱུག་པའི་རླུང་གི་འཕྲུལ་འཁོར་གྱིས་བསྐོར་ཏེ་གིས་སྦེ་དེ་ལས་ཏེ་བྱོནམ་ད་ལུ་དང་པ་ར་དོ་རུང་ཁོ་གིས་རྫུ་འཕྲུལ་ནུས་པ་ཅིག་སྟོན། གདོང་བཙན་སྣང་ངུ་ཨ་དཔལ་འདི་གི་ང་རྒྱལ་འདི་མར་བཅག་ནི་གི་དོན་དག་ལུ་དེ་ལས་ཏེ་ཇོ་རུ་གཅིག་ལས་ཇོ་རུ་གི་སྤྲུལ་པ་ལེ་ཤ་སྟོན་མི་ཤུལ། དེ་ལས་ཏེ་གདོང་བཙན་འདི་གིས་མར་ལོག་བལྟཝ་ད་འབད་བ་ཅིན་ཇོ་རུ་ལེ་ཤ་ཐོན་མི་ཤུལ། ཇོ་རུ་སྤྲུལ་པ་ལ་ལུ་གིས་སླབ་མས་ཟེར་སླབ་མས། ཨ་ནི་རྟ་འདི་གི་ཤ་འདི་དྲ་ཞིན་ན་ཟ་བ་ཅིན་འདི་ཞིམ་ཤ་ར་འདྲཝ་ཅིག་འདུག་མས་ཡ་ཟེར། རྟ་གི་ཤ་འདི་ཞིམ་ས་ཟེར། མ་ཟ་བར་སྡོད་པའི་ཁ་བྱང་བ་ཅིན་ རྟ་གི་ཤ་འདི་ལུ་ཞིམ་ཅི་མེད་ཟེར་ཤོན་ཏེ་ཡ་ལུ་གི་རྒྱུ་དོན་རྟ་གི་ཤ་དྲང་ནི་ཨིན་ཟེར། ཡ་ལུ་གིས་ཏེ་རྟ་ཁར་ཡོད་མི་སྒ་ཆས་འདི་ཚུ་ག་ར་ཕར་བཤུ་དེས་ཟེར་ཨིན་མས་ལགས། རྟ་འདི་ཤ་དྲང་རྐྱབ་གེ་ཟེར་སྒ་ཆས་བཤུཝ་ད་ལུ་དེ་ལས་ཏེ་གདོང་བཙན་སྣང་ངུ་ཨ་པེ་འདི་རྟ་གཡུ་བྱ་འདི་ད་ཏེ་གནམ་མེད་ས་མེད་ཕངས་ཏེ་ཁོ་རའི་གི་རྟ་འདི་རྟ་གཞན་དང་མ་འདྲཝ་ཅིག་ཡོད་ནི་འདི་གིས་ཁོ་ཡར་ཁྲིད་དེ་གི་རྒྱུག་མི་བཞག་སྟེ་གི་སྦེ་ལོག་མར་ལོག་སྟེ་གི་སྦེ་འབད་ཞིནམ་དེ་ལས་ཏེ་ཇོ་རུ་ཆ་ཁྱབ་ལུ་ཕྱག་འཚལ་ཏེ་ཁོ་གིས་ཕྱག་འཚལ་སྦེ་འབད་ཞིནམ་ཏེ་དེ་སྦེ་འབད་མ་ད་ཟེར། ད་ཁྱོད་ངེ་གི་རྟ་འདི་བསད་མ་ད། ངེ་གི་རྟ་འདི་ཁྱོད་ཀྱིས་ཤ་དྲང་མ་ད་ཟེར། ད་ང་གིས་ཁྱོད་ལུ་གསོལཝ་བཏབ་གེ། ད་དེ་འོ་འདི་ཁྱེད་ཆ་ཁྱབ་རྫུ་འཕྲུལ་ནུས་པ་ཡོད་མི་ཨིན་མས། ང་ལྟཝ་ད་ཁྱེད་ཀྱིས་ངེ་གི་རྟ་འདི་ད་ལོག་ལོག་སྟེ་ར་ཡར་ཧོང་ནི་ཡོདཔ་ཅིག་སྦེ་ཏེ་འབད་གནང་ཟེར། ང་གིས་ཁྱོད་ལུ་གསོལཝ་བཏབ་གེ་ཟེར། ད་ཁྱེད་ཀྱིས་ཆ་ཁྱབ་ཀྱིས་ངེ་གི་རྟ་འདི་ཡར་ཧོང་དོ་བཟུམ་ཅིག་འབད་བ་ཅིན་ཁྱེད་ཀྱིས་ག་གསུང་མི་འདི་ང་གིས་ཕྱག་ཞུ་ནི་ཨིན་ཟེར། ཁྱེད་ཀྱིས་གསུང་མི་འདི་བཀའ་འདི་ང་གིས་སྒྲུབ་ར་སྒྲུབ་ནི་ཨིན་ཟེརཝ་ད་ལུ་ད་དེ་སྦེ་ཏེ་ཇོ་རུ་འདི་གིས་སླབ་ཅི་ཟེར་མས་ཨིན་མས། ཇོ་རུ་འདི་གིས་ཡ་ཨིན་ན་བཏུབ་པས། དེ་འབད་བ་ཅིན་ནམ་རྒྱུན་ང་རྒྱ་ནག་པའི་གི་བྱ་རྫོང་ཕབ་ཟེར་གི་ད་ཨ་ནི་ནང་ལུ་གཏེར་ཁ་ཅིག་བཏོན་ནི་གི་དེམ་ཅིག་འདུག་པ། ཨ་ནི་གི་སྐབས་ལུ་ཁྱོད་ཀྱི་རྟ་འདི་ང་ལུ་ཉར་དགོཔ་ཅིག་འདུག་ཟེར། ཨ་ནི་གི་སྐབས་ལུ་ཁྱོད་རྟ་འདི་ང་ལུ་ཐེངས་གཅིག་ཉར་བྱིན་ག་ཟེར། དེ་མེན་པ་ཅིན་སྐྱེས་པ་ཕོ་འདི་ཚུ་གིས་ཨ་ནི་རང་རང་སོ་སོའི་རྟ་འདི་ག་མི་ག་ཡང་ཤེས་མི་དེ་ཟེར་སླབ་མས། རང་རྐྱངམ་གཅིག་མ་གཏོགས་ཅིག་ལུ་གཞན་གྱིས་སླབ་ར་བཀལ་ནི་གི་དབང་ཚད་མེད་ཟེར་མས་པ་ལགས། ད་ཨ་ནི་འབད་ནི་འདི་གིས་ཁྱོད་ཀྱི་རྟ་འདི་ང་ལུ་ཐེངས་གཅིག་ཉར་བྱིན་ག་ཟེར་སླབ་ད་ལུ་ཏེ་གདོང་བཙན་སྣང་ངུ་ཨ་པེ་འདི་གིས་སླབ་ཨིན་ཟེར་སླབ་མས། ཁྱོད་ཀྱིས་ངེ་གི་རྟ་འདི་ཏེ་ཨ་ནི་ག་ང་ལུ་ཐེངས་གཅིག་ཉར་བྱིན་བཟུམ་ཅིག་འབད་བ་ཅིན་ཁྱོད་ཚ་གྱང་མ་ལང་། ང་ལུ་རྟ་འདི་ལུ་སོང་སྟེ་གི་སྦེ་རྟ་འདི་ལུ་དྲག་པའི་གི་གདམས་ངག་དང་ནུས་པ་ང་ལུ་ཡོད་ཟེར་ཇོ་རུ་གིས་ཨ་ནི་སྦེ་གསུངམ་ད་ལུ་གདོང་བཙན་སྣང་ངུ་གདོང་བཙན་ཨ་པེ་འདི་ཏེ་སེམས་དགའ་སྟེ་གི་སྦེ་ཨ་ཇོ་རུ་རྟ་འདི་སོང་དོ་བཟུམ་ཅིག་འབད་བ་ཅིན་ད་རིས་རྟ་འདི་ཁྱོད་ཀྱིས་ཡར་ཧོང་དོ་བཟུམ་ཅིག་འབད་བ་ཅིན་ཁྱོད་ལུ་རྟ་འདི་ཐེངས་གཅིག་མ་ཚད་ཐེངས་གསུམ་ར་དགོ་རུང་ཏེ་ང་གིས་ཉར་བྱིན་འོང་ཟེར། ད་ཨ་ནི་སྦེ་ཞུཝ་ད་ལུ་དེ་གིས་བརྟེན་ཏེ་གི་སྦེ་ཏེ་ཇོ་རུ་གིས་ཏེ་བྱ་རྫོང་འདི་ཕབ་པའི་སྐབས་ལུ་རྫུ་འཕྲུལ་ཐེངས་གཅིག་གིས་སྦེ་ཏེ་བཏུལ་མ་ཚུགས་པར་ཐེངས་གསུམ་ཨ་ནི་སྦེ་འབད་དགོ་མི་འདི་བརྟེན་ཏེ་ཨ་ནི་ལས་འགྱོ་འགྱོཝ་ཨིན་ཟེར་ད་ཨ་ནི་སྦེ་སླབ་ནི་ཡོད་ཟེར་ཨིན་མས་ལགས། ད་ག་དེ་སྦེ་ཨིན་རུང་དེ་འབད་བ་ཅིན་བཏུབ་པས་ཟེར་ཞིནམ་ཇོ་རུ་འདི་གིས་དེ་ལས་ཏེ་རྟ་གཡུ་བྱ་འདི་གི་རྣམ་ཅོ་ཁ་ལས་ཕར་ལུ་ཁོ་རའི་ཞལ་འདི་ཕབ་སྦེ་ཞིནམ་དེ་ལས་ཏེ་ཕྱག་དང་ཧུ་ཐེངས་མ་གསུམ་ཤུགས་སྦེ་བསྡམ་ད་འབད་ཞིནམ་དེ་ལས་ཏེ་རྟ་འདི་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་དྲན་མེད་བརྒྱལ་ཏེ་དོ་བཟུམ་འདི་ཧང་སྟོང་མ་ཡར་ལོང་སྦེ་ཞིནམ་ཏེ་རྟ་གཡུ་བྱ་འདི་ཧེ་མ་ག་ཨིནམ་སྦེ་དེ་ལས་ཏེ་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་སྒྲིང་སྒྲི་སྦེ་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་སྡོད་པའི་བར་ན་ཁོ་ལུ་དེ་ལས་ཏེ་ཤུལ་བདའ་འོང་མི་གི་གླིང་གི་དཔའ་བརྟུལ་ཧ་ལམ་ཨིན་ན་ལུ་དེ་ལས་ཏེ་འཛོམས་ཅི་ལོ་ཟེར་ཨིན་པས་ལགས། དེ་ཅིག་གི་བར་ན་ཁོ་ལུ་དེ་ལས་ཏེ་ཇོ་རུ་འདི་གིས་དེ་ལས་ཏེ་ཁོ་རའི་གི་རྟ་འདི་ཁ་ཅིག་གསེར་ཁྲི་གི་རྩ་བར་ཕེབས་སྦེ་ཞིནམ་ད་དེ་ལས་ཏེ་ཨ་ནི་སྦེ་བཞུགས་ནུག་ཟེར་མས། ད་དུས་ཚོད་ཨ་ནི་གི་སྐབས་ལས་ད་གླིང་ཏེ་ཨ་ནི་ཚུན་ཚོད་ནང་འཁོད་ལུ་སྟག་རོང་འདི་གནམ་མེད་ས་མེད་སྟོབས་ཤུགས་ནུས་པ་སྦེ་ཨ་ཁུ་ཁྲོ་ཐུང་གི་སྡེ་ཚན་འདི་ད་ཨ་ནི་སྦེ་སྡོད་ཡི་ཟེར་ཨིན་པས་ལགས། དབང་ཐང་རླུང་རྟ་ལས་ར་འབད་རུང་སྟོབས་ཤུགས་ནུས་པ་ལས་འབད་རུང་རྒྱུ་ནོར་ལོངས་སྤྱོད་ར་འབད་རུང་ར་གླིང་གི་གྲལ་ཁ་ལས་ཨ་ནི་ཁྲོ་ཐུང་གི་སྡེ་ཚན་འདི་གནམ་མེད་ས་མེད་ནུས་པ་ཆེ་དྲགས་སྦེ་ཡོད་མི་འདི་ད་ཨ་ནི་གི་ཉིནམ་འདི་ལས་ཁོང་གི་དབང་ཐང་རླུང་རྟ་འདི་མར་ཉམས། སྟོབས་ཤུགས་འདི་ཚུ་རྫོགས། དེ་ལས་ཏེ་ཟླ་བ་ལྟ་བུ་ཅིག་ལུ་འགྱུར་སོ་ཡི་ཟེར་ཨིན་པས་ལགས། ཟླཝ་བཟུམ་སྦེ་དཔེ་བཞགཔ་ཨིན་པས། དེ་ལས་གླིང་ཆེ་རྒྱུད་ཟེར་མི་འདི་ཚུ་ཉིམ་བཟུམ་ཅིག་སྦེ་གསལ་ཏོག་ཏོ་སྦེ། ད་ཇོ་རུ་འདི་དེ་ལས་ཏེ་སྒྲ་གཅན་ཟེར་གཟའ་སྒྲ་གཅན་བཟུམ་ཅིག་ལུ་འགྱུར་སོ་ཡི་ཟེར་ཨིན་པས་ལགས། དེ་ལས་གླིང་ཆུང་རྒྱུད་འདི་ཚུ་མེན་གླིང་ཆུང་རྒྱུད་དང་འབྲིང་རྒྱུད་འདི་ཚུ་དེ་ལས་སྐརམ་བཟུམ་ཅིག་ལུ། ད་ཨ་ནི་སྦེ་འབདཝ་ད་ལུ་མདོར་བསྡུ་བ་ཅིན་ནམ་མཁའ་གི་སྐརམ་ཨིན་རུང་ཨིན། ནམ་མཁའ་གི་ཉིམ་ཨིན་རུང་ཨིན། ཟླཝ་ཨིན་རུང་ཨིན། ཏེ་སྒྲ་གཅན་འདི་གཟའ་འདི་འོང་མི་སྒང་ལས་ཉིམ་དང་ཟླ་བ་གཟའ་གིས་ཟཝ་ཟེར་ཁོང་གཉིས་ཀྱི་འོད་འདི་དེ་ལས་ཏེ་འཛམ་བུ་གླིང་ནང་མེདཔ་བཟོ་བཏང་མི་མེན་ན་ལགས། ཨ་ནི་གི་སྐབས་ལུ་ཇོ་རུ་འདི་ཏེ་སྒྲ་གཅན་བཟུམ་ཅིག་གིས་སྦེ་འབད་ཞིནམ་སྟག་རོང་དང་དེ་ལས་ཏེ་གླིང་ཆེ་རྒྱུད་འབྲིང་རྒྱུད་ཆུང་རྒྱུད་ག་ར་གི་ནུས་པ་འདི་ཚུ་མར་ཟིལ་གྱིས་གནོན་བཏང་སྟེ་གི་སྦེ་ད་ཨ་ནི་སྦེ་ཉིམ་དང་ཟླ་བའི་གི་སྟོབས་སྐར་མའི་གི་ནུས་པ་འདི་ཚུ་ད་ཨ་ནི་སྦེ་ཚུར་འཕྲོག་པ་མ་ཚད་ཏེ་ཁོང་ལུ་མཐར་ཐུག་ལུ་གནོད་པ་ག་ནི་མེདཔ་སྦེ་ཏེ་མདོར་བསྡུ་བ་ཅིན་ད་ཇོ་རུ་གི་སྟོབས་ཤུགས་འདི་ནུས་པ་འདི་ཡར་བཏོན་ར་བཏོན་ཁོང་འདི་མར་ཉམས་ཟིལ་གྱིས་གནོན་བཏང་མི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ ཇོ་རུ་འདི་དེ་ལས་ཁོ་ར་གི་ལས་དང་དབང་ཐང་གི་སྟོབས་ཡར་རྒྱས། དེ་ལས་ཏེ་དགྲ་ལྷ་ཝེར་མ་ཆ་ཁྱབ་ཀྱི་ནུས་ཤུགས། དེ་ལས་ཏེ་རྟ་རྐྱང་རྒོད་ཁོ་རའི་གི་ཕུ་ཡི་གི་ཕུ་ཐག་འགྲོས། ཨ་ནི་འདི་ཚུ་གིས་སྦེ་འབད་ཞིནམ་དེ་ལས་ཏེ་ནམ་མཁའ་ལས་མར་བབས་ཏེ་བབས་ཟེར། ས་ཁ་ལས་ཐོན་ཏེ་ཐོན་ཟེར། བར་སྣང་ཁོག་ལས་འོངམ་ཏེ་འོངམ་འབད་ཞིནམ་ཏེ་ཇོ་རུ་འདི་ད་ཨ་ནི་གསེར་ཁྲི་འདི་གནོན་ཏེ་གི་སྦེ་དེ་ལས་ཏེ་རྟ་རྒྱུག་ལས་རྒྱལ་ཁ་ཐོབ་སྟེ་གི་སྦེ་དེ་གི་གཏམ་སྙན་གྲགས་དེ་གི་ཏེ་ག་ཅི་ལོ་ང་བཅས་ར་བཟུམ་ཅིག་འབད་བ་ཅིན་ད་བཀྲ་ཤིས་པའི་གི་འདི་ཚུ་དེ་ལས་ཏེ་གནམ་དང་ས་བར་སྣང་ཁོག་ལུ་ག་ཏེ་ལས་ཕར་ཁྱབ་སོ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་འབད་ང་ལས་དེ་ལས་དེ་ཚེ་གི་ཉིནམ་འདི་ལུ་ད་ལྟོ་ཚུན་ཚོད་ནང་འཁོད་ལུ་ཇོ་རུ་འདི་གིས་དེ་ལས་ཏེ་སྐུ་ངོ་མ་སྦེ་མ་སྟོན་པར་བཞུགས་མི་འདི་ད་དེ་ལས་གླིང་གི་གསེར་ཁྲི་འདི་དབང་རྟ་རྒྱུག་རྒྱལ་ཁ་ཐོབ། ད་ཨ་ནི་སྦེ་འབད་ང་ལས་ཁོ་རའི་གི་སྐུ་གཟུགས་ངོ་མ་གླིང་གེ་སར་རྒྱལཔོ་ཟེར་མི་གི་སྐུ་གཟུགས་ངོ་མ་འདི་སྟོན་འབད་ཞིནམ་མཚན་བཟང་པོ་32དང་དཔེ་བྱད་བཟང་པོ་80ཟེར། ད་མདོར་བསྡུ་བ་ཅིན་སྐུ་མཚན་དཔེ་འབར་བའི་གི་རྣམ་པ་ཁོ་རའི་གི་སྐུ་གཟུགས་ངོ་མ་ག་ཨིནམ་འདི་ད་ཨ་ནི་སྦེ་སྟོན་པའི་སྒང་ལས་དེ་ཚེ་དེ་ནང་འཛོམས་མི་གི་ག་ར་གི་སེམས་ཁ་ལས་མར་ལུ་དགའ་བ་དང་སྤྲོ་བ་དེ་ལས་ཏེ་དད་པ་དང་གུས་པ་འདི་ཚུ་ངམ་ངམ་ཤུགས་ཀྱིས་སྦེ་ཨ་ནི་སྦེ་ཤར་འོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་མི་ག་ར་གི་རེ་བ་གང་བདེ་བ་དང་སྐྱིད་པའི་གི་སྣང་བ་འདི་ཚུ་སེམས་ཁར་ཤར། ད་དེ་ལས་ཨ་ནི་སྦེ་ཏེ་ངོ་མཚར་བའི་གི་དེ་ལས་ཏེ་རྟགས་དང་མཚན་མ་འདི་ཚུ་མ་འདྲཝ་མ་འདྲཝ་སྦེ་ལེ་ཤ་བྱུང་། དེ་ལས་ཨ་ནི་གི་དུས་ཚོད་ཨ་ནི་གི་སྐབས་ལུ་དེ་ལས་ཏེ་ད་གཟུགས་ཅན་གྱི་མི་དང་དེ་ལས་གཟུགས་མེད་ཀྱི་ལྷ་དང་འདྲེ་ཨ་ནི་འདི་ཚུ་ག་ར་དེ་ནང་ལུ་འཛོམས་སྦེ་འབདཝ་ད་ལུ་དེ་ལས་ཏེ་ལས་དག་པ་འདི་ཚུ་གིས་ལས་དག་པ་འདི་ཚུ་གིས་དེ་ལས་ཏེ་དེ་ནང་འཛོམས་མི་གི་ལྷ་དང་འདྲེ་ཀླུ་ག་ཅི་ཨིན་ཟེར་ཅི་རུང་ར་གཅིག་གིས་གཅིག་མིག་གིས་མཐོངམ་སྦེ་ཏེ་མ་མཐོང་ཟེར་ཟེར་ཅི་རུང་ར་དེ་ལས་ཏེ་དེ་ནང་ལུ་ཡོད་ཚད་ཅིག་འཛོམས་ཏེ་ཁོ་རྒྱལ་ས་ཐོབ་པའི་གི་དགའ་ཚོར་ཨིན་པས། ཏེ་རྟ་རྒྱུག་གི་རྟགས་མ་བཏགས་པའི་གི་རྟགས་མ་རྒྱལ་ཁ་ཐོབ་པའི་གི་དེ་ལས་ཏེ་མིང་གཏམ་འདི་ཚུ་གཏམ་སྙན་གྲགས་འདི་ཚུ་ལུ་ནམ་མཁའ་གི་འབྲུག་བཟུམ་སྦེ་གྲགས་ཟེར། དེ་ལས་དེ་ནང་ལུ་ཏེ་ལྷ་དང་མི་ཡོད་ཚད་ཅིག་འཛོམས་ཟེར། ལྷག་པར་དུ་དེ་ནང་ལུ་གླིང་གི་མི་འོ་དེ་ཏེ་སྟེང་གི་ལྷ་འོག་གི་ཀླུ་བར་གྱི་བཙན་དེ་ལས་ཏེ་ཡུལ་ལྷ་གཞི་བདག་འདི་ཚུ་མངམ་མས་ཟེར་ཨིན་མས་ལགས། ཏེ་དེ་ཚུ་བྱོན་མི་གི་ནུས་ཤུགས་ཀྱིས་སྦེ་འབད་ཞིནམ་ས་ཡང་སྤར་དོ་བཟུམ་སྦེ་ཟེར། ཨ་ནི་བཟུམ་སྦེ་ཏེ་ལས་དག་པ་འདི་ཚུ་གིས་ངོ་མ་སྦེ་མཐོང་སྦེ་དེ་ལས་ཏེ་འབད་ཞིནམ་ག་ཅི་ཨིན་རུང་ད་ཁོ་གི་གླིང་གི་རྒྱལ་ཁབ་འདི་གསེར་ཁྲི་འདི་ཁོ་གིས་གནོན་ཞིནམ་སྦེ་ཁོ་རའི་གི་སྐུ་གཟུགས་ངོ་མ་འདི་སྟོན་འབད་ཞིནམ་གསེར་ཁྲི་འདི་ཁར་བཞུགས། གསེར་ཁྲི་འདི་ཁར་བཞུགས་སྦེ་དེ་ལས་ཏེ་ཨ་ནི་སྦེ་ངོ་མ་སྦེ་དེ་ལས་སྟོན་པའི་ངང་ལས་ད་དེ་ལས་ཏེ་དེ་གི་ཟིལ་གྱིས་བཟོད་མ་ཚུགས་པར་ཟེར་དེ་ལས་ཏེ་ས་འདི་ཚུ་ཡང་སྤར་ཏེ་གི་སྦེ་ནམ་མཁའ་ལས་མར་ལུ་འཇའ་དང་འོད་ཀྱི་གུར་འདི་ཚུ་ཕུབ། དེ་ལས་ཏེ་ནམ་མཁའ་ལས་མར་ལུ་ལྷ་དང་ལྷ་མོ་ཚུ་གིས་བཀྲ་ཤིས་པའི་གི་གླུ་དབྱངས་འདི་ཚུ་སྒྲོག། མེ་ཏོག་གི་ཆརཔ་འདི་ཚུ་ཕབ་སྟེ་གི་སྦེ་ད་ཨ་ནི་སྦེ་འབད་བའི་སྐབས་ལུ་ད་ཇོ་རུ་འདི་གིས་ཁམས་གསུམ་དབང་དུ་བསྡུས་སྲིད་གསུམ་ཟིལ་གྱིས་གནོན་པའི་གི་རྟེན་འབྲེལ་འགྲིགཔ་ད་ལུ་ཏེ་ཁོ་རའི་གི་ཆིབས་རྟ་རྐྱང་རྒོད་འདི་དཔལ་རྟ་མཆོག་རོལ་པ་དཔལ་རྟ་མགྲིན་གྱི་སྤྲུལ་པ་ཨིན་མས་པ་ཏེ་སྨོ་ལགས། ཨ་ནི་འབད་ནི་འདི་གིས་རྟ་འདི་གིས་དེ་ལས་ཏེ་སྤོ་བོ་རྟ་མགྲིན་གྱི་ལྷ་ཁྲོ་ཡི་གི་བཞད་པ་རྒྱས་ཟེར་ཏེ་ཨ་ནི་སྦེ་ལྷ་ཁྲོ་ཡི་གི་ལྡེམ་འདུག་པ། ཨ་ནི་གཡང་གི་ལེན་པའི་གི་བརྡ་མཚོན་ལུ་རྟ་འདི་གི་མཐོང་སྣང་ལུ་བཟུམ་ཅིག་འབད་བ་ཅིན་ཚར་གསུམ་རྟ་སྐད་འཚེར་ཟེར་རྟ་སྐད་རྐྱབ་རྐྱབ་ཨིན་ཟེར་མས་ཨིན་ཟེར། མཐོང་སྣང་ལུ་མི་སྤྱིར་བཏང་གི་ནང་ཚུ་མཐོང་སྣང་ལུ་བཟུམ་འབད་བ་ཅིན་ཨ་ནི་ཐེངས་གསུམ་རྟ་འདི་གིས་རྟ་སྐད་འཚེར་རྟ་སྐད་རྐྱབ་པའི་གི་སྐབས་ལུ་ཁོ་གི་སྐད་ཀྱི་ཤུགས་ཀྱིས་སྦེ་ད་ཨ་ནི་གི་ས་གོ་ནང་གི་དེ་ལས་ཏེ་བྱག་འདི་ཚུ་ཕར་གས་འགྱོ། ཤིང་འདི་ཚུ་རལ་འགྱོཝ་ད་ལུ་ཏེ་མ་འོངས་པ་ནང་ལུ་གེ་སར་རྒྱལཔོ་གིས་ཨ་ནི་ནང་ལས་ཤེལ་བྲག་ཟེར་མི་གི་ས་གོ་ཅིག་འདུག་པ། ད་ཨ་ནི་ནང་ལས་གཏེར་བཞེས་དགོ་པས་ཟེར་མས། དགྲ་ལྷ་གི་སྒོ་ཟེར་སྣ་དགུ་ཟེར་མི་འདི་ད་ཨ་ནི་ནང་ལུ་ཡོད་པས་ཟེར་མས། ཨ་ནི་ལཱ་ཁག་སྦེ་འབད་མི་དགོ་པར་དེ་ལས་ཏེ་རྟ་རྐྱང་རྒོད་འདི་གིས་ཚར་གསུམ་སྐད་རྐྱབ་པའི་ནང་ན་ལུ་བྱག་འདི་རང་བཞིན་གྱིས་ར་ཏེ་ཁ་གྱེས་འགྱོ་བའི་སྒང་ལས་ད་ཨ་ནི་གི་བྱག་འདི་གི་སྦུག་ལས་ཚུར་ཐོན་དོ་ཁ་ཨ་ནི་སྦེ་གྱེས་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་བྱག་འདི་གི་ནང་ན་གི་གཏེར་འདི་ཚུ་དེ་ལས་ཏེ་ཚུར་ལེན་མི་འདི་ག་གིས་ལེན་ཟེར་བ་ཅིན་དེ་ནང་གི་གཏེར་བདག་བཟུམ་སྦེ་དེ་ལས་རྨ་གི་སྦོམ་ར་ཟེར་མི་འདི་གིས་གཅིག། གཉན་སྐུ་ལ་དགེ་རྫོགས་ཟེར་མི་འདི་གིས་གཉིས། ཏེ་ཀླུ་གཙུག་ན་རིན་ཆེན་ཨ་ནི་གསུམ་འདི་དེ་ལས་མངོན་པ་སྦེ་ ཇོ་རུ་གི་སྐུ་འདི་བཅགས་ཏེ་གི་སྦེ་འབད་ཞིནམ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ལ་ལུ་གིས་ཇ་དྲངས་ལོ་ཆང་དྲངས་ཆབ་ཆུ་དྲངས་ལོ་ག་ཅི་འབད་ཟེར་བཞེས་ནི་བཅའ་ནི་འདི་ཚུ་དྲངས། དེ་ལས་བསུ་བ་སེར་སྣ་འདི་ཚུ་ཏེ་མ་བཏུབ་བཏུབ་སྦེ་ཨ་ནི་ཁོང་གསུམ་གྱི་ཁ་ཐུག་ལས་སྦེ་དེ་ལས་ཨ་ནི་སྦེ་འབདཝ་ཨིན་པས་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ད་དེ་ལས་ཏེ་བྱག་འདི་ནང་ཡོད་མི་གི་དེ་ལས་ཏེ་གཏེར་ཁ་དེ་ལས་ཏེ་ད་ཨ་ནི་འདི་ཚུ་རིམ་པ་བཞིན་དུ་ཏེ་ཇོ་རུ་གི་ཕྱག་ལུ་ཏེ་དབུ་ལུ་བཞེས་ནི་གི་རྨོག་ཞྭ་འདི་མེན་སྨོ་ལགས། ཨ་ནི་ཁོ་ལུ་དབུ་ལུ་བཞེས་མི་གི་ཏེ་དམག་ཞྭམོ་འདི་ལྕགས་ཞྭམོ་འདི་ཨ་ནི་རྨོག་གི་ཐོད་དཀར་ཟེར་མི་འདི་ཨ་ནི་ནང་ལུ་གཏེར་སྦེ་ཡོད་པས་ཟེར་མས། ད་ཨ་ནི་གི་གཅིག། དེ་ལས་སྐུ་གཟུགས་ཁར་བཞེས་ནི་གི་ཁྲབ། དེ་ལས་ཏེ་དམག་རྐྱབ་ད་གི་ཁྲབ། ཨ་ནི་ཁྲབ་ཀྱི་ཁྲོ་ན་ཟིལ་པ་ཟེར་མི་འདི། དེ་ལས་ཏེ་ཕུབ་མོ་ཏེ་པདྨ་གླིང་ཟབ་ཟེར་རྒྱན་ཆ་ཨིན་མས། དེ་ལས་ཨོལ་ལྐོག་ཁར་བཏགས་ནི་གི་རྒྱུ་དཀར་མོའི་བླ་རྡོ་ཟེར། དེ་ལས་སྟག་རོང་དགྲ་ལྷའི་རྫོང་ཆེན་ཟེར། གཟིག་ཤུ་ཡེ་མི་བླ་ནེ་ཟེར། དེ་ལས་གཞུ་གི་ཤུ་ཀོ་མདའ་གི་སོ་རེ་ཨ་ནི་ཚུ་གི་ལོ་རྒྱུས་མས་ལགས། དེ་ལས་ཏེ་མཚལ་གྱི་སྟོང་སྡེ་འཆི་མེད་ཟེར། སྐུ་གཟུགས་ཀྱི་ནང་ན་ལས་གྱོན་ནི་གི་དེ་ལས་ཏེ་གོ་ལ་ཨིན་མས་ལགས། དེ་ལས་སྐུ་ཆིངས་དགྲ་ལྷའི་ཚེ་མདུད་ཟེར། དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་སྐེ་རགས་བཟུམ་ཨིན་མས་ལགས། དེ་ལས་ཞབས་ལྷམ་སོག་ལྷམ་སྡེ་བརྒྱད་ཟིལ་གནོན་ཟེར་ཨ་ནི་འདི་ཚུ་དེ་ལས་ཏེ་ངམ་ངམ་ཤུགས་སྦེ་བྱག་འདི་ནང་ལས་ཚུར་བཞེས་ཏེ་གི་སྦེ་སྐུ་ལུ་བཞེས་ཅི་ཟེར་ཨིན་པས་ལགས། དེ་ཚེ་ད་ཕྱོགས་ལས་རྣམ་པར་རྒྱལ་རྟེན་འབྲེལ་བརྩིཝ་ཨིན་པས། ད་དེ་ལས་ཏེ་ལྷ་ཚངས་པ་དང་དགྲ་ལྷ་ཝེར་མ་འདི་ཚུ་གིས་སྨོན་ལམ་བཏབ་སྟེ་གི་སྦེ་གནང་མི་གི་དེ་ལས་ཏེ་མདའ། ཏེ་ལ་ལུ་སྨོན་ལམ་བཏབ་སྟེ་ལ་ལུ་ཨ་ནི་ལྷ་ཚངས་པ་ཁོང་ར་དང་དགྲ་ལྷ་འདི་ཚུ་མདའ་སྦེ་སྤྲུལ་ཏེ་ཨིན་ཟེར་སླབ་མས། ད་ཨ་ནི་གེ་སར་རྒྱལ་པོའི་གི་ཕྱག་མདའ་འདི་ཚུ་གིས་མི་གི་སྐད་གོ་ཟེར་སླབ་ནི་འདུག་པ་སྨོ་ལགས། ཏེ་མི་གི་སྐད་གོ་མི་འདི་མི་སྤྱིར་བཏང་གིས་མཐོངམ་ད་ལུ་མདའ་བཟུམ་སྦེ་མཐོང་དོ་ཡོད་པས། དེ་འབདཝ་ད་ལུ་ཨ་ནི་ལྷ་ཆེན་ཚངས་པ་འདི་དང་དགྲ་ལྷ་ཝེར་མ་འདི་ཚུ་ཨིན་ཟེར་མས། ཨ་ནི་འདི་ཚུ་གིས་ཏེ་མདའ་ལུ་སྤྲུལ་ཏེ་གི་སྦེ་གེ་སར་རྒྱལ་པོའི་གི་སོ་རེ་ནང་ལུ་ཨ་ནི་སྦེ་བཞུགསཔ་ཨིན་ཟེར་མས། ད་ཨ་ནི་མི་སྐད་གོ་ཡི་གི་ལྷ་མདའ་13གྱིས་གཙོས་པའི་གི་ཏེ་གེ་སར་རྒྱལ་པོའི་གི་སོ་རེ་ནང་ལུ་ལྷ་མདའ་99ཡོད་ཟེར་མས། ཨ་ནི་འདི་ཚུ་ལྷ་ཚངས་པ་འདི་དང་དགྲ་ལྷ་ཝེར་མ་འདི་ཚུ་གིས་ཕུལ་ཡི་ཟེར་ཏེ་ཟེར། དེ་ལས་ཏེ་གཟའ་ཡི་དགེ་བསྙེན་ཆེན་པོ་ཟེར་མི་ཅིག་ཡོད་དོ་མས། ཨ་ནི་གི་ཡུལ་འདི་ནང་གི་གནས་བདག་ཨིན་པས། གཞུ་འདི་ཁོ་གིས་ཕུལ་ཡི་ཟེར་མས། གཟའ་འདི་གིས། གཞུ་མོ་ར་གིས་འཁྱིལ་བ་ཟེར་མི་གེ་སར་རྒྱལ་པོའི་གི་ཕྱག་གཞུ་འདི། ད་དེ་ལས་ཏེ་དམག་གི་སྦོམ་ར་འདི་གིས་རལ་གྲི་བཏགས་པ་ལེགས་མེད་ཟེར། གེ་སར་རྒྱལ་པོའི་གི་ཕྱག་གི་རལ་གྲི་ཅིག་ཡོདཔ་སྨོ་ལགས། ཨ་ནི་རལ་གྲི་བཏགས་པ་ལེགས་མེད་ཟེར་མི་འདི། ད་ཨ་ནི་གེ་སར་རྒྱལ་པོའི་གི་བྱམས་ཆེན་འདི་ཚུ་ག་ར་བདུད་ངོ་མ་ཨིན་པས་ཡ་ལོ། ཡ་ལོ་བདུད་ཀྱིས་བྱིན་གྱིས་བརླབས། བདུད་ཀྱི་སྤྲུལ་པ་འབད་ནི་འདི་གིས་ཁོང་ལས་གནམ་མེད་ས་མེད་སྟོབས་དང་ནུས་པ། ལག་ཆ་འདི་ཚུ་བདུད་ཀྱི་ལག་ཆ་ངོ་མ་འབད་ནི་འདི་གིས་ཏེ་ལག་ཆ་སྤྱིར་བཏང་གི་ཁོང་ལུ་ལག་པར་ཁེལ་ནི་འདི་གིས་ད་ཨ་ནི་གེ་སར་རྒྱལ་པོའི་གི་ལག་ཆ་འདི་ཚུ་ག་ར་གནས་དང་གཞི་དང་བར་གྱི་བཙན་འོག་གི་ཀླུ་སྟེང་གི་ལྷ་ཨ་ནི་འདི་ཚུ་ལྷ་སྲིན་སྡེ་བརྒྱད་འདི་ཚུ་གིས་ཕུལ་ཕུལ་ཙང་ཙང་འབད་ནི་འདི་གིས་གེ་སར་རྒྱལ་པོའི་གི་དེ་ལས་ཏེ་དམག་གི་ལག་ཆ་འདི་ཚུ་གནམ་མེད་ས་མེད་སྟོབས་ཤུགས་ནུས་པ་ཡོད་མི་འདི་ཨ་ནི་ཨིན་པས་ལགས། རལ་གྲི་བཏགས་པ་ལེགས་མེད་ཟེར་མི་འདི་དམག་གི་སྦོམ་ར་འདི་གིས་ཕུལ་ཡི་ཟེར་ཨིན་པས། ད་གཉན་སྐུ་ལ་དགྱེས་རྫོགས་ཟེར་མི་འདི་གིས་གེ་སར་རྒྱལ་པོའི་ཕྱག་གི་སྤྲིན་དཀར་མདུང་ཁམས་གསུམ་དགྲ་འདུལ་ཟེར་མི་འདི་ཕུལ་ཡི་ཟེར་ཨིན་པས། ཏེ་ཀླུ་བཙུན་མ་རིན་ཆེན་འདི་གིས་གེ་སར་རྒྱལ་པོའི་གི་དམག་གི་སྐབས་ཀྱི་ཕྱག་ལུ་ཞགསཔ་སྦལ་སྦྲུལ་སྡོང་དགུ་ཟེར་མི་འདི་ཕུལ་ཡི་ཟེར་ཨིན་པས་ལགས། སྦལཔ་དང་སྦྲུལ་གྱི་རང་བཞིན་གྱི་ཞགསཔ་སྡོང་དགུ་ཡོད་ཟེར་སླབ་མས། དེ་ལས་དམ་ཆོས་རྡོ་རྗེ་ལེགས་པ་འདི་གིས་གེ་སར་རྒྱལ་པོའི་གི་འུར་རྡོ་ཅིག་ཡོདཔ་འདི་སྨོ་ལགས། འུར་རྡོ་འཕར་བ་སྟོང་འཁོར་ཟེར་མི་འདི་ཨ་ནི་དམ་ཅན་ཆགས་པའི་གི་བླ་རྡོ་དམ་ཆོས་རྡོ་རྗེ་ལེགས་པ་འདི་གིས་ད་ཨ་ནི་འདི་ཚུ་ཕུལ་ཡི་ཟེར་ཨིན་པས་ལགས། དེ་ལས་དོ་རུང་གླིང་གི་དགྲ་ལྷ་གཉན་སྟག་དམར་པོ་ཟེར་མི་འདི་གིས་གནམ་ལྕགས་ཤེལ་གྱི་སྤུ་གྲི་ཟེར་གེ་སར་རྒྱལ་པོའི་གི་ཁོ་ར་གི་ནང་ན་ལས་བཙུགས་ནི་གི་ཆ་ཤས་ཆུང་ཀུ་ཅིག་འདུག་པ་གི་ཆུ་ཨ་ནི་ཕུལ་ཡི་ཟེར་ཨིན་པས་ལགས། དེ་ལས་ང་བཅས་ར་གི་རྒྱལ་ཆེན་ལི་ཅི་ཧར་ཟེར་ང་བཅས་ར་གི་ད་ལྟོ་རྒྱལཔོ་ཟེར་ཐོན་ཡོད་པ་ཆོས་སྐྱོང་གི་གྲངས་སུ་ཡོད་ལགས། ཨ་ནི་རྒྱལ་ཆེན་ཀུན་ཏུ་བཟང་པོ་ཟེར་སླབ་ཨིན། ཨ་ནི་གི་སྟ་རེ་སྟ་ཆེན་བྲག་རི་ཧབ་ཤ་ཟེར་མི་འདི་གེ་སར་རྒྱལ་པོའི་ཕྱག་གི་སྟ་རེ་བྲག་རི་ཧབ་ཤ་ཟེར་མི་འདི་ཨ་ནི་འདི་ཚུ་ཁོང་ར་ཆ་ཁྱབ་ཀྱིས་ཏེ་རང་རང་སོ་སོ་གི་ས་གོ་ནང་གི་རང་རང་སོ་སོ་གི་ལས་དར་གྱིས་སྤུར་ཞིནམ་ལས་ད་ཨ་ནི་ཏེ་གེ་སར་རྒྱལཔོ་འདི་ལུ་ཕུལ་མི་འདི་དེ་ལས་ཁོང་གིས་བཞེས་ཅི་ཨིན་ཟེར་ཨིན་མས་ལགས། ད་དེ་ལས་ཏེ་དེ་ཚེ་ཨ་ནི་ལྷ་སྟེང་གི་ལྷ་འོག་གི་ཀླུ་བར་གྱི་བཙན་དེ་ལས་ཡུལ་ལྷ་གཞི་བདག་འདི་ཚུ་གིས་འཛོམས་ཏེ་གི་སྦེ་དེ་ལས་ཏེ་ཕུལ་ནི་བཅའ་ནི་འདི་ཚུ་མདོར་བསྡུ་བ་ཅིན་དགྲ་ལྷ་གི་གོ་མཚོན་སྣ་དགུ་ཚུ་ག་ར་ཕུལཝ་ད་ལུ་ཏེ་དེ་ནང་གི་བསྟན་པའི་གི་ཆེ་བ་བཟུམ་ཅིག་སྦེ་བྲོ་ཞབས་ཁྲ་རྐྱབ་བྲོ་བརྡུང་མི་འདི་ད་དེ་ལས་ཏེ་གེ་སར་རྒྱལཔོ་ཁོ་ར་སྐུ་འཁྲུངས་དང་དུས་མཉམ་དུ་འཁྲུངས་མི་གི་ཁོ་ར་གི་ཕོ་རྒནམ་དུང་ཕྱུར་དཀར་པོ་ཟེར་མི་འདི། དེ་ལས་ཏེ་ནུ་གཅུང་ཀླུ་སྒྲུབ་འོད་ཆུང་ཟེར་མི་འདི། སྲིངམོ་ ཐང་ལས་འོད་དཀར་ཟེར་མི་འདི་གིས་སྲུ་མོ་རྒོད་ལྕམ་དཀར་མོ་ཟེར། ཨ་ནི་དེ་ལས་སྤྲུལ་པའི་ཁྱེའུ་ཁོང་གི་ཨ་ནེམ་ཅིག་གིས་གཙོས་པའི་གི་སྤྲུལ་པ་གི་ཨ་ལུ་འདི་ཚུ་གིས་དེ་ལས་ཏེ་ཁྲིམས་ཀྱི་རྔ་བརྡུང་ཁྲིམས་ཀྱི་དུང་ཕུ་སིལ་སྙན་འདི་ཚུ་དཀྲོག། དེ་ལས་ཏེ་མདའ་དང་མདུང་ག་ཅི་སྙན་ཆ་རྣམ་པ་སྣ་ཚོགས་ཅིག་དཀྲོག་སྟེ་གི་སྦེ་དེ་ལས་ཏེ་ལྟདམོ་སྟོན་མི་འདི་ཨ་ནི་ཁོང་ཆ་ཁྱབ་ཨིན་པས་ཟེར་ཨིན་པས་ལགས། ད་དེ་ལས་ཏེ་སྙན་ཆ་གིས་སྐད་ཞབས་ཁྲ་གིས་སྐད་ཏེ་ར་དང་འུ་རུ་རུ་ཆེམ་ཆེམ་ཟེར་ཨ་ནི་སྦེ་གཟུགས་འདི་དེ་ལས་ཏེ་མངོན་སུམ་ང་བཅས་མིག་གིས་མ་མཐོང་མི་གི་ཏེ་མི་མ་ཡིན་གྱི་འདི་ཚུ་གིས་ཏེ་ཁོང་ལུ་ཏེ་ཟེར་ང་བཅས་ར་འབད་བ་ཅིན་རྒྱལ་པོའི་གི་ཁྲི་ལུ་མངའ་གསོལ་བའི་གི་དབང་བསྐུར་འདི་རྟགས་དང་རྟེན་འབྲེལ་འདི་ཚུ་ཨ་ནི་མི་མ་ཡིན་འདི་ཚུ་གིས་ད་ཨ་ནི་སྦེ་བརྩི་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ལས་ཅན་གྱི་སྐྱེས་བུ་དེ་ལས་ཏེ་ལས་དག་པ་འདི་ཚུ་གིས་ཏེ་ངོ་མ་སྦེ་ཨ་ནི་སྦེ་མཇལ་ཡི་ཟེར་ཨིན་པས་ལགས། ཏེ་ལས་མ་དག་མི་འདི་ཚུ་གིས་མཇལ་མ་ཚུགས་ཟེར་ཅི་རུང་ར་དེ་ལས་ཏེ་ཇོ་རུ་ཁོ་ར་གི་སྣང་ངོ་ལུ་ད་ཨ་ནི་སྦེ་ཏེ་ཁོ་དེ་ལས་ཏེ་རྒྱལ་པོའི་ཁྲི་ཁ་ལུ་ཁྲི་མངའ་གསོལ་འདི་ད་ཨ་ནི་སྦེ་མཛདཔ་ཨིན་ཟེར་ཨིན་མས་ལགས། ད་དེ་ལས་ཏེ་ང་བཅས་ར་གི་དེ་ནང་འཛོམས་མི་གི་འགྲོ་བ་མི་ཆ་ཁྱབ་ཀྱིས་དེ་ལས་ཏེ་ཇོ་རུ་འདི་གསེར་ཁྲི་གནོན་མི་སྒང་ལས་ད་ཁོ་ལུ་དེ་ལས་ཏེ་ཆེ་བསྟོད་འབད་ནི་ཁྲི་མངའ་གསོལ་འབད་ནི་འདི་ཚུ་ཏེ་རྣམ་པ་སྣ་ཚོགས་ཅིག་གིས་སྦེ་རྒྱལ་ཁབ་དེ་ནང་གི་ལུགས་སྲོལ་གྱི་ཐོག་ལུ་སྦེ་ད་ཨ་ནི་སྦེ་ཁྲི་མངའ་གསོལ་འདི་ཚུ་མ་བཏུབ་བཏུབ་སྦེ་ཞུ་ཡི་ཟེར་ཨིན་པས་ལགས། ད་དོ་རུང་ཏེ་དེ་གི་སྐབས་ལུ་དེ་ལས་ཏེ་ང་བཅས་ར་གི་སྤྱིར་བཏང་གི་མི་འདི་ཚུ་གིས་དེ་ནང་འཛོམས་མི་གི་ལྷ་དང་འདྲེ་ཨིན་རུང་ཀླུ་ཨིན་རུང་འདི་ཚུ་མ་མཐོང་ས་ཟེར་ཅི་རུང་ར་ཏེ་འོང་མི་སྒང་ལས་ཏེ་དྲིམ་ནང་ག་མ་འདྲཝ་ཚུ་ནམ་མཁའ་ལས་མར་ལུ་འཇའ་དང་འོད་ཀྱི་རྟགས་མཚན་འདི་ཚུ་མ་འདྲཝ་མ་འདྲཝ་མ་འདྲཝ་སྦེ་ད་ཨ་ནི་བཟུམ་མཐོང་མི་སྒང་ལས་མི་འདི་ཚུ་སེམས་ཁ་ལུ་ཐེ་ཚོམ་སྐྱེ་ཡི་ཟེར་མས། ཝའི་ག་ཅི་ཟེར་མི་འདི་ན་ཏེ་ངོ་མ་ར་ཨིན་ན་རྨི་ལམ་ཨིན་ན་ཡང་ཅིག་གིས་སྒྱུ་མ་རྐྱབ་ཨིན་ན་ཟེར། དེ་བཟུམ་འདི་ང་བཅས་གླིང་དཀར་སྟོད་ཀྱི་ས་གོ་ནང་ལུ་རྩ་དང་སྤུ་ལས་ར་ཡོད་ར་མེད་ཟེར། དེ་ཡང་ཅིག་གིས་སྒྱུ་མ་ར་རྐྱབ་ཨིན། ཡང་ཅིག་གིས་སྤྲུལ་པ་ར་སྟོནམ་ཨིན་པས་ཟེར། ཏེ་ཨ་ནི་སྦེ་ག་ར་ག་ཅི་ཨིན་ན་གུ་ཅི་ཨིན་ན་ཧ་མ་གོ་བར་ད་ཨ་ནི་སྦེ་གི་ལུས་པའི་གི་སྐབས་ལུ་དེ་ལས་འབདན་སེང་ཆེན་ནོར་བུ་དགྲ་འདུལ་ཟེར་གེ་སར་ནོར་བུ་དགྲ་འདུལ་འདི་གིས་ད་དེ་ལས་ཁོ་རའི་གི་སྐུ་གཟུགས་ངོ་མ་སྦེ་བཞེས་པའི་ཤུལ་དེ་ལས་ཇོ་རུ་གི་ལུས་ངན་འདི་ཕར་སྤངས་སྦེ་དེ་ཚེ་ངོ་མ་ངོ་མ་གེ་སར་གྱི་སྐུ་གཟུགས་ངོ་མ་གི་ཐོག་ལས་སྦེ་འབད་བའི་ཤུལ་དེ་ལས་སྒང་མི་རྡོ་རྗེ་རང་འདྲ་གི་གླུ་ཁྲོམ་ཆེན་ཟིལ་གནོན་ཟེར་མི་འདི་གི་རྟ་ལུ་དྲངས་ཏེ་གི་སྦེ་ཏེ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ལགས་སོ། ད་བཏང་ད་བཞག་ད་གེ་ལགས།